ཤཱཀྱའི་རིགས་སུ་འཁྲུངས་ཤིང་དགེ་མི་ལྡོག་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ་ལོ། འོང་ལགས་སོ། ཆོས་ཀྱི་ས་བོན་གྱི་རྒྱུན་ལམ་དང་འབྲེལ་བའི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ཡང་བསྐྱར་དུ་བྱོན་པ་ལེགས་སོ་ཡོད་ཟེར་ཞུ་དོ། ད་དེ་དང་འབྲེལ་ཏེ་ང་ཤཱཀྱའི་དགེ་སློང་འཇམ་དབྱངས་ཆོས་ཀྱི་རྒྱ་མཚོ་ཨིན་ཟེར་ཞུ་དོ། དེ་ལས་ད་ད་རེས་ནངས་པ་ཆོས་ཀྱི་ས་བོན་གྱི་རྒྱུན་ལམ་གྱི་ཐོག་ལུ་ད་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་མཛད་རྣམ་བསམ་གྱིས་མི་ཁྱབ་པ་ཡོད་མི་དེ་ད་སྡེ་ཚན་སྡེ་ཚན་སྦེ་མདོར་བསྡུས་སྦེ་བཟོ་ཞིནམ་ལས་བདུན་ཕྲག་རེ་ལུ་ཚར་རེ་ཚར་རེ་སྦེ་ཏེ་ནངས་པ་ལུ་ཕུལ་དང་ཕུལ་བཞིན་པ་ཡོདཔ་ཨིན། ད་ཨ་ནི་འབདཝ་ད་ལུ་ད་རེས་ཀྱི་སྐབས་སུ་བབ་པ་དེ་ཏེ་མཛད་རྣམ་16པ་ཨིན། ད་མཛད་རྣམ་16པ་གི་ཏེ་ཕྱེད་ཀ་ཅིག་ཁ་ཙ་ཁ་ཉིནམ་ཞུ་ཚར་ཡི། ཏེ་ད་རེས་ཁ་ཙ་ཁ་ཉིནམ་གྱི་འཕྲོ་མཐུད་དེ་ཏེ་མར་ཞུ་ནི་ཨིན། ད་མཛད་རྣམ་16པ་དེ་ཏེ་ད་ཁྱིམ་བདག་མགོན་མེད་ཟས་སྦྱིན་ཟེར་མི་དེ་གིས་སངས་རྒྱས་བཅོམ་ལྡན་འདས་དང་དེའི་འཁོར་དགེ་སློང་དགེ་འདུན་དང་བཅས་པ་ལུ་བསྙེན་བཀུར་ག་ཅི་ལོ་མཉན་ཡོད་ལུ་གདན་འདྲེན་ཞུ་ཞིནམ་ལས་ཏེ་བསྙེན་བཀུར་ཞབས་ཏོག་ཞུ་བའི་སྐོར་དེ་ཨིན་ཟེར་ཞུ་ནི་ཨིན་ལགས། དེ་ཡང་ཁྱིམ་བདག་མགོན་མེད་ཟས་སྦྱིན་ཁོ་ར་ལཱ་ཅིག་གི་དོན་དུ་སྦེ་ཏེ་རྒྱལ་པོའི་ཁབ་ལུ་སོང་པའི་སྐབས་སུ་སངས་རྒྱས་བཅོམ་ལྡན་འདས་དང་མཇལ་ནི་གི་གོ་སྐབས་ཐོབ། དེ་ལས་སངས་རྒྱས་བཅོམ་ལྡན་འདས་ལས་དགེ་བསྙེན་གྱི་སྡོམ་པ་ཡང་ཞུ། དེ་ལས་དགེ་བསྙེན་གྱི་སྡོམ་པ་ཞུ་ཚར་བའི་གི་མཐའ་མ་ལུ་སངས་རྒྱས་བཅོམ་ལྡན་འདས་ལུ་ཁོ་གིས་ག་ཅི་ཞུ་ཡི་ཟེར་བ་ཅིན། ད་བཙུན་པ་བཅོམ་ལྡན་འདས་ཁྱོད་ར་དང་དེ་ཁྱོད་ར་གི་འཁོར་དགེ་སློང་དགེ་འདུན་དང་བཅས་པ་ཐམས་ཅད་ད་ཇི་སྲིད་འཚོ་བའི་བར་དུ་ད་བསོད་སྙོམས་དང་དེ་བཟུམ་སྦེ་ད་ན་བཟའ་དང་དེ་བཟུམ་སྦེ་གི་ན་ཚ་གི་རིགས་དེ་ཚུ་ད་བྱུང་བའི་སྐབས་སུ་སྨན་བཅོས་རིམ་གྲོ་གི་ལ་སོགས་པ་ག་ར་ཏེ་ང་གིས་བསྙེན་བཀུར་ཞུ་ནི་ཨིན། དེ་འབདཝ་ལུ་བརྟེན་ཏེ་སངས་རྒྱས་བཅོམ་ལྡན་འདས་དང་ཁྱོད་ར་གི་འཁོར་དགེ་སློང་དགེ་འདུན་དང་བཅས་པ་ག་ར་ཏེ་མཉན་ཡོད་ཟེར་མི་གི་ས་གོ་དེ་ནང་ལུ་ངེས་པར་དུ་ཕེབས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར། ད་དེ་སྦེ་ཞུ་བའི་འབདཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ད་མཉན་ཡོད་ལུ་གཙུག་ལག་ཁང་ཡོད་ག་ཟེར་གསུངས་པའི་འབདཝ་ད་ད་ལྟ་གཙུག་ལག་ཁང་མེད། ཨིན་དེ་གི་འབད་ས་ཅི་རུང་ཏེ་ང་གིས་གཙུག་ལག་ཁང་ཅིག་གསརཔ་ཅིག་ཏེ་ངེས་པར་དུ་བཞེངས་ནི་ཟེར་ཞུ་སྦེ་འབད་ཞིནམ་ལས་དེ་ལས་ད་གཙུག་ལག་ཁང་དེ་ག་དེ་སྦེ་བཞེངས་ནི་ཨིན་ན། བཟོ་བཀོད་ག་དེ་སྦེ་དགོ་ནི་ཨིན་ན་དེ་ཚུ་གི་དོན་ལུ་སྦེ་ད་ཁྱོད་ར་གི་དགེ་སློང་ཅིག་ང་དང་གཅིག་ཁར་ལུ་ཆ་རོགས་སྦེ་བཏང་གནང་ཟེར་དེ་སྦེ་ཞུ་སྦེ་འབདཝ་ད་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཡང་ཤེས་རབ་ཅན་རྣམས་ཀྱི་ནང་ནས་མཆོག་ཏུ་གྱུར་པ་ཡོད་མི་དེ་ད་གནས་བརྟན་ཤཱ་རིའི་བུ་ཨིན་པ་ལུ་བརྟེན་ཏེ་ད་གནས་བརྟན་ཤཱ་རིའི་བུ་དེ་ཁྱིམ་བདག་མགོན་མེད་ཟས་སྦྱིན་དང་གཅིག་ཁར་མཉན་ཡོད་ལུ་ཏེ་ཆ་རོགས་སྦེ་དེ་སྦེ་བཏང་གནང་ནུག་ཟེར་ཞུ་ནི་ལགས། དེ་ལས་ད་ཁྱིམ་བདག་མགོན་མེད་ཟས་སྦྱིན་དང་ཏེ་ད་ཤཱ་རིའི་བུ་གཉིས་ཏེ་མར་མཉན་ཡོད་ལུ་སོང་ཞིནམ་ལས་དེ་ལས་ཁྱིམ་བདག་མགོན་མེད་ཟས་སྦྱིན་གྱིས་ཁོ་རའི་གི་སེམས་ཁ་ལུ་ད་གཙུག་ལག་ཁང་དེ་ད་མཉན་ཡོད་ཀྱི་གྲོང་ཁྱེར་ལས་ཐག་རིངམོ་མ་དྲགས་ཅིག་དེ་ལས་ཐག་གནམ་མེད་ས་མེད་ཀྱི་ཉེ་དྲགས་ཡང་མ་ཡིན་པ་སྦེ་ཏེ་བར་ན་ཁོམ་ཅིག་ཁར་ལུ་བཞེངས་ནི་མནོ་བསམ་བཏང་། དེ་ལས་དེ་ས་ཆ་དེ་ཡང་ཏེ་ད་གནམ་ཉིན་མོ་ད་གནམ་མེད་ས་མེད་ཀྱི་སྐད་ཟང་ཟིང་དང་ཨ་རུ་རུ་གི་ལ་སོགས་པ་ད་གནོད་པ་མེད་པའི་གི་ས་ཆ། དེ་ལས་ཕྱི་རུ་འབདཝ་ད་ལུ་ཏེ་ཁུ་སིམ་སིམ་སྦེ་དེ་ལས་གཅན་གཟན་གྱི་རིགས་དང་དེ་ལས་སྡིག་སྦྲུལ་ལ་སོགས་པའི་གི་གནོད་པ་མེད་སའི་གི་ས་གོ་ཅིག་ནང་ལུ་བཞེངས་དགོ་པས་ཟེར་མནོ་བསམ་བཏང་སྟེ་ད་ས་ཆ་ཡོད་ཚད་ཐམས་ཅད་ནང་ལུ་འཚོལ་བར་འགྱོ་སྦེ་འབདཝ་ད་ཏེ་ས་ཆ་ལེགས་ཤོམ་དེ་ད་རྒྱལ་བུ་རྒྱལ་བྱེད་ཀྱི་ད་ཚལ། ད་རྒྱལ་བུ་རྒྱལ་བྱེད་ཀྱི་སྐྱེད་མོས་ཚལ་དེ་ད་སྐྱེད་མོས་ཚལ་ཟེར་བ་ཅིན་ད་ང་བཅས་ཀྱི་ནང་འབད་བ་ཅིན་གཱར་ཌེན། ད་ཨ་ནི་དེ་ཨིན་པས། ཏེ་དེ་སྦེ་ཐོབ་སྦེ་འབད། དེ་ལས་ཁྱིམ་བདག་མགོན་མེད་ཟས་སྦྱིན་དེ་ད་རྒྱལ་བུ་རྒྱལ་བྱེད་ཀྱི་ཡོད་ས་ལུ་སོང་ཞིནམ་ལས་ད་ཁྱོད་ཀྱི་སྐྱེད་མོས་ཚལ་ག་ཅི་ལོ་ཁྱོད་ཀྱི་ས་ཆ་དེ་ང་ལུ་གནང་སྟེ་བཀའ་དྲིན་བསྐྱང་གནང་ཟེར་སླབ་སྦེ་འབདཝ་ད་རྒྱལ་བུ་རྒྱལ་བྱེད་ཀྱིས་ག་ཅི་སླབ་ནུག་ཟེར་བ་ཅིན་ད་ཁྱིམ་བདག་ཨ་ནི་ས་ཆ་དེ་ཏེ་ང་གི་ནགས་ཚལ་ཡང་མེན། ཀུན་དགའ་ར་བ་ཡང་མེན། ཏེ་ས་ཆ་དེ་ང་གི་སྐྱེད་མོས་ཚལ་ཏེ་གཱར་ཌེན་ཨིན། ད་ཨ་ནི་འབད་ནི་འདི་ང་ཁྱོད་ལུ་བྱིན་མི་ཚུགས་ཟེར་སླབ་སྦེ་འབདཝ་ད་ཁྱིམ་བདག་མགོན་མེད་ཟས་སྦྱིན་གྱིས་ཏེ་ང་སངས་རྒྱས་བཅོམ་ལྡན་འདས་དང་དགེ་འདུན་དང་བཅས་པའི་གི་དོན་དུ་གཙུག་ལག་ཁང་བཞེངས་ནི་ཨིན། དེ་འབདཝ་ལུ་བརྟེན་ཏེ་ཁྱོད་ཀྱི་ས་ཆ་འདི་ག་དེ་སྦེ་འབད་རུང་ཏེ་ང་ལུ་གནང་ཟེར་ཏེ་ལོག་ཅི་ལོག་ཅི་སྦེ་ཨུ་ཚུགས་རྐྱབ་སྦེ་འབདཝ་ད་ལུ་ཏེ་མཐའ་མའི་མཐའ་མཇུག་ལུ་རྒྱལ་བུ་རྒྱལ་བྱེད་ཀྱིས་ག་ཅི་སླབ་ནུག་ཟེར་བ་ཅིན་ད་ང་གི་ས་ཆ་འདི་ཨ་ནི་ཐོག་ཁ་ལུ་གསེར་ཡོད་ཚད་ཐམས་ཅད་བཀྲམ་སྟེ་གི་འབད་ས་ཅི་རུང་ཏེ་ང་གིས་ས་ཆ་འདི་བྱིན་མི་ཚུགས་ཟེར་སླབ་སྦེ་འབདཝ་ད། དེ་ལས་ཁྱིམ་བདག་མགོན་མེད་ཟས་སྦྱིན་གྱིས་ག་ཅི་སླབ་ནུག་ཟེར་བ་ཅིན་དེ་འབད་བ་ཅིན་ད་ས་ཆ་ཡོད་ཚད་ཐམས་ཅད་ལུ་ང་གིས་གསེར་བཀྲམ་པ་ཅིན་ཁྱོད་ཀྱིས་ས་ཆ་དེ་བྱིན་ནི་ཨིན་ན་ཟེར་སླབ་ད། ཏེ་རྒྱལ་བུ་རྒྱལ་བྱེད་ཀྱིས་ཨ་ནི་ས་ཆ་ཡོད་ཚད་ཐམས་ཅད་ནང་ལུ་གསེར་ག་གིས་བཀྲམ་ཚུགས་ནི་ག་གིས་བཀྲམ་མི་ཚུགས་ཟེར་སླབ་སྦེ་འབདཝ་ད། ད་གསེར་དེ་ང་གིས་བཀྲམ་ནི། ད་ཨ་ནི་འབདཝ་ད་ལུ་ད་ཁྱོད་ཀྱི་ས་ཆ་དེ་ང་ལུ་བཙོང་དགོ་ཟེར། ད་ཨ་ནི་འབད་ཞིནམ་ལས་ད་ཁྱིམ་བདག་མགོན་མེད་ཟས་སྦྱིན་དང་རྒྱལ་བུ་རྒྱལ་བྱེད་གཉིས་ཀྱི་བར་ན་ལུ་ད་ཁ་འཛིང་ད་ཁ་རྩོད། ཏེ་འཐབ་འཛིང་དེ་སྦེ་ཤོར་སྦེ་སྦེ། དེ་ལས་ཁོང་གཉིས་ཁྲིམས་ཀྱི་ས་ལུ་ཐུག། དེ་ལས་ཁྲིམས་དཔོན་གྱིས་ག་ཅི་སླབ་ནུག་ཟེར་བ་ཅིན། ད་རྒྱལ་བུ་རྒྱལ་བྱེད་ཁྱོད་ར་གི་ས་ཆ་ཡོད་ཚད་ཐམས་ཅད་ཀྱི་ཐོག་ལུ་ད་གསེར་ག་གིས་བཀྲམ་ཚུགས་ནི་ཟེར་སླབ་མི་དེ་ཁྱོད་ར་གི་ནོར་བ་ཨིན། ད་ཨ་ནི་འབདཝ་ད་ལུ་ཁྱིམ་བདག་མགོན་མེད་ཟས་སྦྱིན་གྱིས་ཁྱོད་ར་གི་ས་ཆ་ཡོད་ཚད་ཐམས་ཅད་ནང་ལུ་ད་གསེར་བཀྲམ་ནི་སྦེ་བློ་ཐག་བཅད་ནུག། ད་ཨ་ནི་འབདཝ་ད་ལུ་ཁྱོད་ཀྱི་ས་ཆ་དེ་ཏེ་ཁོ་ལུ་བཙོང་དགོ་པས། ད་ཁོ་གིས་གསེར་བཀྲམ་པ་ཅིན་ཁྱོད་ཀྱི་ས་ཆ་དེ་ཁྱིམ་བདག་མགོན་མེད་ཟས་སྦྱིན་ལུ་དབང་པས། ཏེ་ཁྱིམ་བདག་མགོན་མེད་ཟས་སྦྱིན་ལུ་སྤྲོད་དགོ་ཟེར། ཏེ་ཨ་ནི་སྦེ་སླབ་སྦེ་འབད་ཞིནམ་ལས་ད་རྒྱལ་བུ་རྒྱལ་བྱེད་ཀྱི་ས་ཆ་དེ་ད་ཁྱིམ་བདག་མགོན་མེད་ཟས་སྦྱིན་ལུ་བཙོང་དགོཔ་ཐོན་ནུག། དེ་ལས་ད་ཁྱིམ་བདག་མགོན་མེད་ཟས་སྦྱིན་གྱིས་ཏེ་ཁོ་ར་གི་གསེར་ཡོད་ཚད་ཐམས་ཅད་ཏེ་ད་སྒྲོམ་དང་དེ་བཟུམ་སྦེ་གི་རྫིབ་དང་རྫིའུ་དེ་བཟུམ་སྦེ་ཨ་ནི་བཟུམ་གྱི་རིགས་ལ་སོགས་པ་ནང་ལུ་བཙུགས་ཏེ་གི་སྦེ་དེ་ལས་རྟ་དང་བོང་ཀུ་དང་དེ་བཟུམ་སྦེ་གླང་དང་རྔ་མོང་དེ་ཚུ་གི་ཐོག་ལུ་བཀལ་ཞིནམ་ལས་ད་རྒྱལ་བུ་རྒྱལ་བྱེད་ཀྱི་ཚལ་ལུ་སོང་ཞིནམ་ལས་དེ་ལས་གསེར་བཀྲམ། ད་གསེར་བཀྲམ་སྦེ་འབདཝ་ད་ལུ་མ་ད་མཐའ་མའི་མཐའ་མཇུག་ལུ་དུམ་གྲ་ཅིག་གསེར་མ་ལང་པར་ལྷག་མ་ལུས་ཏེ་ཡོད་མི་དེ་ཏེ་རྒྱལ་བུ་རྒྱལ་བྱེད་ཀྱིས་མཐོང་། ཏེ་རྒྱལ་བུ་རྒྱལ་བྱེད་ཀྱིས་མཐོང་ཞིནམ་ལས་དེ་ལས་རྒྱལ་བུ་རྒྱལ་བྱེད་ག་ཅི་སླབ་ནུག་ཟེར་བ་ཅིན། ད་ས་ཆ་ཡོད་ཚད་ཐམས་ཅད་ནང་ལུ་གསེར་ཨ་ནི་སྦེ་བཀྲམ་སྦེ་འབདཝ་ད་ཁྱོད་ཀྱི་སེམས་ལུ་ད་བློ་འགྱོད་སྐྱེ་དཔ་ལོ་བཟུམ་ཅིག་འབད་བ་ཅིན་ད་ཁྱོད་ར་གི་གསེར་ཡོད་ཚད་ཐམས་ཅད་ལོག་འབག་ཡར་སོང་། ཏེ་ང་ར་གི་ས་ཆ་དེ་ག་ཨིན་པས་ཏེ་ང་ར་ལུ་བཞག་གནང་ཟེར་སླབ་སྦེ་འབདཝ་ད། ད་ཁྱིམ་བདག་མགོན་མེད་ཟས་སྦྱིན་གྱིས་རྩ་དང་སྤུ་ལས་ར་མ་ཉན་པར་ཏེ་ཨ་ནི་འབདཝ་ད་ལུ་དེ་ལས་ད་དེ་སྦེ་འབད་བ་ཅིན་ཁྱོད་ཀྱིས་མ་པ་ལས་ར་མ་ཉན་པ་ཅིན་ད་ཨ་ནཱ་ལུ་གསེར་མ་ལང་པར་ཡོད་མི་དེ་གི་ཐོག་ཁ་ལུ་ད་གསེར་བཀྲམ་མ་དགོ། ད་ཨ་ནི་སྦེ་བཞག་ད། ད་ཁྱོད་ཀྱིས་གཙུག་ལག་ཁང་བཞེངསམ་ད་ལུ་ཏེ་ང་གིས་ཡང་ད་སངས་རྒྱས་བཅོམ་ལྡན་འདས་དང་དེའི་འཁོར་དགེ་འདུན་དང་བཅས་པ་ལུ་ཏེ་སྒོ་ཅིག་བཞེངས་ཞིནམ་ལས་ཕུལ་ནི་ཨིན་ཟེར། ཏེ་ཨ་ནི་སྦེ་ཞིནམ་ལས་དེ་ལས་གཙུག་ལག་ཁང་བཞེངས་ནི་འགོ་བཙུགས། ཏེ་གཙུག་ལག་ཁང་བཞེངས་ནི་འགོ་བཙུགས་བཞེངས་ནི་འགོ་བཙུགས་ལ་ལེ་ཤ་ཅིག་འབད་བའི་མཐའ་མ་ལུ་ཏེ་གཙུག་ལག་ཁང་དེ་གྲུབ་སྦེ་སྦེ་དེ་ལས་ཁྱིམ་བདག་མགོན་མེད་ཟས་སྦྱིན་གྱིས་ཏེ་ད་མཉན་ཡོད་ལས་ཏེ་ཕར་རྒྱལ་པོའི་ཁབ་ལུ་དེ་ལས་མི་ཅིག་དང་དེ་ལས་བཙུན་པའི་གི་མི་སེར་ལེ་ཤ་ཅིག་བཏང་ཞིནམ་ལས་ཏེ་སངས་རྒྱས་བཅོམ་ལྡན་འདས་གདན་འདྲེན་ཞུ་བར་བཏང་ནུག། ཏེ་སངས་རྒྱས་བཅོམ་ལྡན་འདས་གདན་འདྲེན་ཞུ་སྦེ་ཏེ་ད་རིས་མ་མཉན་ཡོད་ཟེར་མི་ས་གོ་དེ་ནང་ལུ་ཏེ་ཕེབས་ནི་ཨིན་ཟེར་ཧ་གོ་ཞིནམ་ལས་དེ་ལས་གཙུག་ལག་ཁང་གི་སྒོ་གི་སྦོ་ལོགས་ཁ་ལུ་ཏེ་ད་ཁྱིམ་བདག་མགོན་མེད་ཟས་སྦྱིན་ཁོ་ར་གསེར་གྱི་བུམ་པ་ཅིག་གི་ནང་ན་ལུ་ཆུ་ཅིག་བླུགས་ཞིནམ་ལས་ཏེ་ད་སངས་རྒྱས་བཅོམ་ལྡན་འདས་ལུ་ད་འཚམས་འདྲི་ཞུ་ནི་གི་དོན་ལུ་ཏེ་སྒུག་སྟེ་གི་སྦེ་སྡོད། དེ་ལས་གཙུག་ལག་ཁང་སྒོ་འབྱེད་རྟེན་འབྲེལ་འབད་ནི་གི་དོན་ལུ་ཏེ་སྒུག་སྟེ་སྡོད་ནུག། དེ་ལས་ཡུདཔ་ཅིག་ཁ་ལས་ད་གང་འཚམས་ཅིག་ལས་ད་སངས་རྒྱས་བཅོམ་ལྡན་འདས་དང་དེའི་འཁོར་དགེ་སློང་དགེ་འདུན་དང་བཅས་པ་ཏེ་ཕར་ལས་ཚུར་ཕེབས་ས་ཏེ་ད་ཁོང་ར་གིས་ད་མཇལ་སྦེ་འབད་ཞིནམ་ལས་དེ་ལས་ད་ཁོང་ཚུ་ཏེ་ག་ར་ད་གཙུག་ལག་ཁང་གི་སྒོའི་སྦོ་ལོགས་ཁ་ལུ་དེ་སྦེ་སྒུག་སྟེ་གི་སྦེ་སྡོད་ནུག། དེ་ལས་ཨ་ནེམ་སྦེ་འབད་ཞིནམ་ལས་ཏེ་སངས་རྒྱས་བཅོམ་ལྡན་འདས་དང་དེའི་འཁོར་དགེ་འདུན་དང་བཅས་པ་ག་ར་ཏེ་ཕར་ཕེབས་ནུག། དེ་ལས་ཁྱིམ་བདག་མགོན་མེད་ཟས་སྦྱིན་གྱིས་གསེར་གྱི་བུམ་པ་ལས་སྦེ་ད་བཅོམ་ལྡན་འདས་ཀྱི་ཕྱག་བསིལ་ནི་གི་ཆུ་དེ་ཏེ་ཕུལ་ནི་འབདཝ་ད་ལུ་ད་རྒྱལ་བུ་རྒྱལ་བྱེད་ཡང་ཡོདཔ་ཨིན་པས། ད་རྒྱལ་བུ་རྒྱལ་བྱེད་ཀྱི་སེམས་ཁ་ལུ་ད་སངས་རྒྱས་བཅོམ་ལྡན་འདས་ཀྱིས་ད་ཨ་ནི་གཙུག་ལག་ཁང་གི་མིང་འདི་ལུ་ད་ཁྱིམ་བདག་མགོན་མེད་ཟས་སྦྱིན་ཟེར་བཏགས་ནི་འོང་ཟེར་ཏེ་དེ་སྦེ་མནོ་བསམ་བཏང་ནུག། ད་ཨ་ནེ་སྦེ་མནོ་བསམ་བཏང་འབདཝ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་ཏེ་མངོན་ཤེས་མཁྱེན་ཞིནམ་ལས་དེ་ལས་ཁྱིམ་བདག་མགོན་མེད་ཟས་སྦྱིན་གྱིས་སངས་རྒྱས་བཅོམ་ལྡན་འདས་ཀྱི་ཕྱག་བསིལ་ནི་གི་ད་གསེར་གྱི་བུམ་པ་ནང་ཆུ་ཕུལ་བ་དང་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ག་ཅི་གསུངས་ཡི་ཟེར་བ་ཅིན་ད་ད་རིས་ལས་འགོ་བཙུགས་ཏེ་ཨ་ནི་གཙུག་ལག་ཁང་གི་མིང་འདི་ལུ་རྒྱལ་བུ་རྒྱལ་བྱེད་ཀྱི་ཚལ་ཁྱིམ་བདག་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ཟེར་དེ་སྦེ་བཏགས་ནི། ད་ཨ་ནི་འབདཝ་ད་ལུ་ད་རིས་ལས་འགོ་བཙུགས་ཏེ་ཏེ་ཨ་ནི་གཙུག་ལག་ཁང་གི་མིང་ད་ཨ་ནི་སྦེ་ཨིན་ཟེར། ཏེ་སངས་རྒྱས་བཅོམ་ལྡན་འདས་ཀྱིས་དེ་སྦེ་བཀའ་གནང་སྦེ་འབདཝ་ད་ལུ་རྒྱལ་བུ་རྒྱལ་བྱེད་གནམ་མེད་ས་མེད་ཀྱི་ཧ་ལས། ཏེ་རྒྱལ་བུ་རྒྱལ་བྱེད་ཀྱི་སེམས་ཁ་ལུ་སངས་རྒྱས་བཅོམ་ལྡན་འདས་ལུ་དད་པ་སྔར་དང་མི་འདྲ་བ་ཟེར་ན་ཡང་འདྲ། ཏེ་དད་པ་གསར་དུ་སྐྱེས་ཟེར་ན་ཡང་འདྲ། ཏེ་དད་པ་དམིགས་བསལ་གྱི་དད་པ་སྐྱེས་གནང་ནུག་ཟེར་ཞུ་ནི་ལགས། དེ་ལས་སངས་རྒྱས་བཅོམ་ལྡན་འདས་རྒྱལ་པོའི་ཁབ་ལས་སྦེ་ཏེ་མཉན་ཡོད་ལུ་ཕེབས་ཞིནམ་ལས་དུས་དེ་ནས་བཟུང་སྟེ་ཏེ་ཁྱིམ་བདག་མགོན་མེད་ཟས་སྦྱིན་གྱིས་ཏེ་བསོད་སྙོམས་དང་ན་བཟའ་གི་རིགས་དང་སྨན་བཅོས་རིམ་གྲོ་གི་ལ་སོགས་པ་བསྙེན་བཀུར་ཞུ་ཞིནམ་ལས་ཏེ་སངས་རྒྱས་བཅོམ་ལྡན་འདས་དང་དེའི་འཁོར་དགེ་སློང་དགེ་འདུན་དང་བཅས་པ་མཉན་ཡོད་ལུ་ ལོ་གྲངས་47གྱི་རིང་ལུ་ཏེ་མཉན་ཡོད་ལུ་དེ་སྦེ་བཞུགས་གནང་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབད་ཞིནམ་ལས་ཏེ་ད་རེས་ནངས་པ་སངས་རྒྱས་བཅོམ་ལྡན་འདས་ཀྱི་མདོ་འདི་ཚུ་གི་ནང་ན་ལུ་ཡང་ང་བཅས་ཀྱིས་མཇལ་ནི་ཡོད། ག་དེ་སྦེ་ཐོན་ནི་ཡོད་ཟེར་བ་ཅིན། འདི་སྐད་བདག་གིས་ཐོས་པ་དུས་གཅིག་ན། བཅོམ་ལྡན་འདས་མཉན་ཡོད་ན། རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ན། དགེ་སློང་གི་དགེ་འདུན་ཆེན་པོ་དང་ཐབས་ཅིག་ཏུ་བཞུགས་སོ་ཟེར། ཨ་ནི་བཟུམ་གྱི་ཚིག་ལེ་ཤ་ཅིག་ཏེ་ད་རེས་ནངས་པ་ང་བཅས་མདོ་འདི་ཚུ་གི་ནང་ན་ལུ་ཏེ་མཇལ་ནི་ཡོད་ཟེར་དེ་སྦེ་ཞུ་ནི་ལགས། ད་ཨ་ནི་འབད་ཞིནམ་ལས་ཁྱིམ་བདག་མགོན་མེད་ཟས་སྦྱིན་གྱིས་ཏེ་བཅོམ་ལྡན་འདས་དང་དེའི་འཁོར་དགེ་འདུན་དང་བཅས་པ་ལུ་ལོ་གྲངས་47ཅིག་གི་རིང་ལུ་ཏེ་ད་བསྙེན་བཀུར་ཞབས་ཏོག་དེ་སྦེ་ཞུ་ནུག་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་ཁྱིམ་བདག་མགོན་མེད་ཟས་སྦྱིན་གྱིས་སངས་རྒྱས་བཅོམ་ལྡན་འདས་དང་དེའི་འཁོར་དགེ་སློང་དགེ་འདུན་དང་བཅས་པ་ལུ་བསྙེན་བཀུར་ཞབས་ཏོག་ཞུ་བའི་གི་མཛད་རྣམ་གྱི་སྐོར་འདི་ཚུ་མདོར་བསྡུས་ཏེ་གི་སྦེ་བཅུད་བསྡུས་ཏེ་ཏེ་ཞུ་བ་ཅིན་ད་ཨ་ནེམ་ཅིག་ཨིན་ཟེར་ཞུ་ནི་ལགས། ད་དེ་གི་འཕྲོ་མཐུད་དེ་ག་ཅི་ཡོདཔ་ཨིན་ན་ཏེ་བདུན་ཕྲག་ཤུལ་མ་ལུ་གཟིགས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། འོང་ལགས་སོ། བཀའ་དྲིན་ཆེ། བདུན་ཕྲག་ཤུལ་མ་ལུ་ཡང་བསྐྱར་མཇལ་འོང་།